ལགས་སོ་ལགས། ཏེ་ད་ད་རེས་ང་བཅས་ར་འཕྲལ་གྱི་ལས་རིམ་འདི་གི་ཐོག་ལས་སྦེ་ས་གནས་ཁག་ལས་ཕར་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ལུ་ཕན་ཐོགས་ཏེ་འོང་མནོ་བའི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུའི་ཆུ་ཚོད་5་དང་སྐར་མ་45ལང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ཏེ་ཉི་མ་གི་ཆུ་ཚོད་2ལས་ཏེ་ད་རེས་ཕྱི་རུའི་ཆུ་ཚོད་6ཚུན་ཚོད་ཏེ་ལས་རིམ་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་མི་ལྷགཔ་ཚེ་རིང་ངེ་གི་དུས་ཚོད་དེམ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི་ལགས། ཏེ་ད་རེས་ཉིནམ་གཅིག་གི་ལས་རིམ་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་བའི་གི་ནམ་དུས་ལུ་ཏེ་ས་གནས་ཁག་ལས་ཕར་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཀྱིས་ཏེ་ང་བཅས་ཨེཕ་ཨེམ་མེ་གྷ་ཧརཊས་90དང་92དེ་བཟུམ་སྦེ་98ཀྱི་ཐོག་ལས་ཏེ་རྒྱང་བསྒྲགས་གཉིས་པ་རྫོང་ཁ་གི་སྔོན་ཚུད་ལས་རིམ་ཚུ་ཐུགས་སྤྲོ་བའི་གི་སྒོ་ལས་སྦེ་གསན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ། ཏེ་དེ་གིས་མ་ཚད་པར་ཏེ་ང་བཅས་ལས་རིམ་ནང་ལས་ཕར་བཅའ་མར་སྤྲོ་བ་ཆེ་ཏོག་ཏོ་སྦེ་གཏོགས་གནང་མི་འདི་ལུ་ཡང་དེ་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ལྷག་པར་དུ་ཏེ་ང་བཅས་ར་རྒྱང་བསྒྲགས་མི་སྡེ་བརྡ་བརྒྱུད་ཕེསི་བུཀ་ནང་ལས་ཕར་གཟིགས་ཏེ་གསན་ཏེ་བཞུགས་མི་ཡོངས་ལུ་ཡང་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དེ་དང་གཅིག་ཁར་ལུ་ཏེ་ལས་རིམ་འཕྲོ་མཐུད་ནང་ལུ་ང་བཅས་རའི་མཉམ་རོགས་ཕུན་ཚོགས་སྟོབས་རྒྱས་ཀྱིས་ཏེ་ལས་རིམ་